ཨ་ནི་སྦེ་ཏེ་ད་ཡར་ལས་མར་ཏེ་ང་བཅས་ར་གནམ་ལྕགས་ཕབ་སྟེ་ཨ་ནི་འདི་ཚུ་འབད་རུང་ཏེ་དཔལ་ལྡན་འབྲུག་པ་རིན་པོ་ཆེ་ལུ་ཐུགས་ཡ་ང་བ་དང་བག་ཚ་བ་ག་ནི་མེད། ད་ཨ་ནི་སྦེ་འབད་སྦེ་ཏེ་ནེ་ཅིག་སྦེ་ཏེ་ད་ཁོང་ར་ཏེ་ད་ཤངས་འབའ་ར་བ་གི་བརྒྱུད་འཛིན་བླམ་གྲྭ་བུ་སློབ་འདི་ཚུ་ཡུལ་ཐོན་ཏེ་གི་འགྱོ། ཏེ་ཁོང་འགྱོ་ཚར་བའི་ཤུལ་ལུ་ཏེ་དགོན་མང་སྡེ་ཁག་གི་ཞལ་ངོ་གིས་ཏེ་གཙོས་པའི་གི་དེ་ལས་ཕར་ང་བཅས་ར་ག་ཅི་ལོ་དགོན་ཚེ་ཕུག་གི་ཁ་ཐུག་ཡོད་པའི་ད་ང་བཅས་ར་དགོན་ཤར་རི་ཟེར་སླབ་མས་སྨོ། ད་ཨ་ནི་འདི་ཚུ་གིས་ཏེ་ཆ་མཉམ་ར་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་ཏེ་དཔལ་འབྲུག་པའི་སྦྱིན་བདག་སྦེ་ཁས་བླངས་ཞུ། ཏེ་དབང་ཡོན་འདི་ཚུ་ཕུལ་འབད་ནི་འདི་གིས་ཏེ་ཨ་ནཱ་ལས་སྦེ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་མངའ་འོག་ལུ་ཚུད་དེ་གི་སྦེ་ཏེ་དཔལ་ལྡན་འབྲུག་པའི་སྦྱིན་བདག་སྦེ་ཐོ་བཀོད་གནང་ཡི་ཟེར་མས་པ། ད་ཨ་ནི་དཔལ་འབྲུག་པ་རིན་པོ་ཆེ་ཡར་ཚེ་ཕུག་ཏེ་མ་ར་ཏི་ཀ་གི་སྒྲུབ་གནས་ནང་ལུ་ཏེ་བཞུགས་པའི་གི་སྐབས་ལུ་ད་ཨ་ནཱ་ལུ་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཞལ་འདི་ཚུ་གཟིགས། ཏེ་དེ་ལས་སྦེ་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་བསྟན་པ་འདི་མ་འོངས་པ་ནང་ལུ་ཏེ་ད་ལྷོ་ལུང་པའི་གི་རྒྱལ་ཁབ་འདི་ནང་ལུ་མཐའ་རྒྱས་བྱུང་ནི་གི་ལུང་བསྟན་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་ཐོབ་ཨིན་མི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་དེ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་དགོན་ཚེ་ཕུག་ལས་མར་ལོག་སྟེ་གི་སྦེ་ཏེ་ད་ནཱ་ལས་ཚུར་ཏེ་ད་ཆུ་སྦུག་ཤེལ་རྔ་ནང་དེ་ལས་གླིང་མོ་ཁ་ཨ་ནི་འདི་ཚུ་ནང་བྱོན། ཏེ་ད་དེ་ཁར་རྫོང་བཞེངས་ནི་གི་ས་ཁྲ་གཟིགས་པའི་སྒང་ཨིན་མས། ཏེ་བྱོན་མི་གི་ཞོར་ཁ་ལུ་ཏེ་ད་སྦྱིན་བདག་འདི་ཚུ་གིས་ཆ་མཉམ་གྱིས་དཔལ་འབྲུག་པའི་གི་ཞབས་ས་ལུ་བཅར། དེ་ལས་ཏེ་ཆོས་ལུང་དབང་ལུང་འདི་ཚུ་ཆོས་ཀྱི་འབྲེལ་བ་འདི་ཚུ་ཞུ། ཁོང་ར་ཡང་ཏེ་དཔལ་ལྡན་འབྲུག་པའི་གི་སྦྱིན་བདག་སྦེ་འབད་ནི་སྦེ་ཏེ་ཁས་བླངས་འདི་ཚུ་ཏེ་ཞུ། དབང་ཡོན་འདི་ཚུ་ཕུལ་ཕུལ་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་མར་སྤུ་ན་ཁ་ལུ་ལྷོད་ལྷོདཔ་མས། ཏེ་སྤུ་ན་ཁ་ད་རེས་རྫོང་བཞེངས་སའི་ཨ་ནཱ་ལྷོདཔ་ད་ཏེ་དེ་སྒང་ལས་ར་དེ་ནང་ལུ་ཧེ་མ་ཏེ་རྫོང་ཆུང་གི་ལྷ་ཁང་འདི་ཧེ་མ་ལས་འདུག་པ་ཏེ་སྨོ་ཤིག། དུས་རབས་15པའི་ནང་ལས་ཏེ་ང་བཅས་ར་པཎ་ཆེན་ནགས་ཀྱི་རིན་ཆེན་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་གོང་མ་རྒྱལ་དབང་རྗེ་གི་རྩ་བའི་བླ་མ་ཨིན། ད་ཨ་ནི་སྦེ་བཞུགས་པའི་སྒང་ལས་ཀྱི་མས། ད་ཨ་ནི་གིས་བཞེངས་བཞེངས་མི་གི་ཏེ་ད་སྤུ་ན་ཁ་རྫོང་ཆུང་གི་ལྷ་ཁང་འདི་ཏེ་རྫོང་ཆུང་ཟེར་མི་འདི་ལོག་ཤུལ་ཤུལ་ལས་སླབ་མས་སྨོ། ཚུར་རྫོང་སྦོམ་རྐྱབ་ཞིནམ་ཏེ་ཕར་གྱི་འདི་ལུ་རྫོང་ཆུང་ཟེར། ཏེ་ཧེ་མ་ཏེ་པཎ་ཆེན་ནགས་ཀྱི་རིན་ཆེན་གྱི་ལྷ་ཁང་ཟེརཝ་མ་གཏོགས་ཅིག་པོ་རྫོང་ཆུང་ཟེརཝ་མི་འོང་པ་ཏེ། ད་ཨ་ནི་སྦེ་འབད་འབད་ད་ཨ་ནི་ལྷ་ཁང་ནང་ལུ་གནས་གཟིགས་འདི་ཚུ་གནང་། ད་ཨ་ནཱ་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ད་ཨ་ནཱ་ལུ་གཟིགསཔ་ད་ལུ་དེ་ལས་ད་ཨ་ནཱ་ལུ་ལྷ་ཁང་ནང་ལུ་ཏེ་བཞུགས་བཞུགསཔ་ཨིན་རུང་འདྲ། ལ་ལུ་ཅིག་གི་རྣམ་ཐར་ལ་ལུ་ཅིག་ནང་ལུ་ཏེ་གུར་ཕུབ་ད་ཨ་ནི་རྫོང་ཆུང་ལྷ་ཁང་གི་སྐོར་ར་རྐྱབ་སྟེ་གི་སྦེ་ད་ཨ་ནཱ་ལུ་བཞུགས་པའི་གི་ལོ་རྒྱུས་ཨིན་པས། ད་ང་ལྟ་རུང་གུར་ཕུབ་སྟེ་གི་བཞུགས་བཞུགསཔ་མེན་ན་མནོ་ཅིག་ཡོད་ལགས། ང་རའི་གི་སེམས་ཁ་ལུ་ཏེ་ཕྱག་ཞུ་མི་དང་ལེ་ཤ་འབད་འབདཝ་ད་སྨོ་ཤིག། ཏེ་ག་དེ་སྦེ་ར་བཞུགས་ཨིན་རུང་ཁྱད་མིན་ནུག། ད་ཨ་ནཱ་ལུ་བཞུགསཔ་ད་ལུ་ད་ཨ་ནི་ཏེ་ད་ཨ་ནི་གི་ད་ལྟོ་སྤུ་ན་ཁ་རྫོང་བཞེངས་ས་འདི་ཏེ་ཕར་གཡས་ཁ་ཐུག་ལས་མར་ཕོ་ཆུ་གཡོན་ཁ་ཐུག་ལས་མར་མོ་ཆུ་གཡོན་མ་ཏེ་ད་ཕོ་ཆུ་གཡས་སྐོར་རྐྱབ་ས་ལོ་མོ་ཆུ་གཡོན་སྐོར་རྐྱབ་ས་ཟེར་ང་བཅས་ར་ཏེ་ད་དགེ་སློང་གཞོན་པའི་ཟླཝ་གི་ཨ་ནཱ་ཡོད་དོ་བཟུམ་སྦེ་མས་སྨོ། ཏེ་ད་ག་ཅི་ལོ་ཧུམ་པ་གསེར་ཏོག་བཀལ་ས་ལོ་ཚལ་ལུ་མཎྜལ་ཕུལ་ས་ལོ་ངང་ལག་བཞེངས་དགོ་ས་ལོ་ཟེར་སླབ་དོ་བཟུམ་སྦེ་ད་ཨ་ནི་ཏེ་ས་འདི་གཟིགསཔ་ད་ལུ་དེ་ལས་ཏེ་གཞན་དང་མ་འདྲཝ་ཅིག་ཏེ་ད་དང་ཕུ་རྫོང་ཟེར་མི་འདི་ཨ་ནི་བཙན་ཏོག་ཏོ་ཅིག་དགོ་པས་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་གཡས་ལས་ཆུ་གཡོན་ལས་ཆུ་འབདཝ་ད་ག་དེམ་ཅིག་སྦེ་དམག་འདི་ཚུ་འོང་སྟེ་འབད་ས་ཅིག་རུང་ད་ཆུ་ཡོདཔ་ལས་ཟམ་རྐྱབ་དགོ་སྨོ། ཏེ་དམག་འདི་ཚུ་འོང་པ་ཅིན་ཟམ་ཐུག་བཀོ་ད་པ་ཅིན་ཏེ་ང་བཅས་ར་ཚུར་འཛུལ་ནི་གི་གོ་སྐབས་མིན་ནུག། དེ་ཨིན་ན་ཏེ་ཉིད་ལས་ཁག་ཆེ་ཤོས་ར་ཏེ་གཏེར་སྟོན་རྡོ་རྗེ་གླིང་པའི་གི་གཏེར་ལུང་ལས་ཏེ་ད་ཆུ་གཉིས་བར་དུ་འབྲུག་པའི་སྲོག་རྫོང་ཆགས་ཟེརཝ་ད་ལུ་ཏེ་ད་སྲོག་རྫོང་གཉིས་པ་འདི་ཏེ་དང་པ་འདི་ཡར་ལྕགས་རི་ཆགས་ཆགསཔ་སྨོ། ད་ཨ་ནི་ད་ལྟེ་བ་ངོ་མ་འདི་ཕར་སྤུ་ན་ཁ་ཆགསཔ་ད་ལུ་ཆུ་གཉིས་ཀྱི་བར་དུ་ལུ་ཏེ་དཔལ་ལྡན་འབྲུག་པའི་གི་སྲོག་རྫོང་ཆགས་ནི་གི་ལུང་བསྟན་དེ་གིས་མ་དོ་བར་ཏེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་གིས་ཁ་གསལ་ཏོག་ཏོ་སྦེ་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམ་བརྒྱད་ཞེས་བྱའི་མཚན་ཅན་བྱོན་ཟེར། ཏེ་ད་ཨ་ནི་གི་རི་འདི་ད་ལྟོ་བྱི་ལི་སྒང་གི་རི་འདི་གི་ཏེ་མཇུག་འདི་ཡར་ར་ལུང་གི་རི་ཨིན་ཟེར་མས། བོད་ར་ལུང་ལས་སྦེ་ཨ་ནི་ཏེ་རི་བདའ་སྟེ་གི་འོང་པ་ཅིན་ཨ་ནི་རི་མཇུག་འདི་ཏེ་ང་བཅས་ར་མར་ཏེ་བྱི་ལི་སྒང་འདི། ཏེ་ཨ་ནི་བྱི་ལི་སྒང་གི་ལྷ་པ་གི་སྣ་འདི་ཏེ་ང་བཅས་ར་སྤུ་ན་རྫོང་ཆགས་ས་གི་ཏེ་ད་ཐང་བཟོ་དང་ད་ནཱ་ལས་མར་གྱི་ས་ཆ་འདི་ཨིན་མས་སྨོ། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཧེ་མ་ལས་ར་ཏེ་ཡར་ར་ལུང་གི་གདན་ས་འདི་ལུ་ཡང་ཏེ་ད་མ་འོངས་པ་ནང་ལུ་རྟག་པ་བརྟན་པ་མེད། ཏེ་ཡར་གྱི་གདན་ས་གི་ཚབ་མ་ཏེ་རང་བྱུང་ཁརྶ་པཱ་ཎི་བཞུགས་ས་གི་འཕགས་པ་སྤྱན་རས་གཟིགས་ཀྱི་ཕོ་བྲང་ཏེ་ད་ཅིག་ཏེ་མ་འོངས་པ་ལུ་ཨ་ནཱ་ཆགས་ནི་གི་ལུང་བསྟན་འདི་ཧེ་མ་ལས་ར་ཡོདཔ་ཨིན་མས་པ། ད་ཨ་ནི་འདི་ཚུ་ལུ་གཟིགས་ཏེ་གི་སྦེ་དེ་ལས་ཏེ་ཨ་ནི་ཏེ་ད་དེ་གི་རི་འདི་ཚུ་གི་དབང་དུ་བཏང་སྟེ་འབད་ས་ཅིག་རུང་རི་མཇུག་འདི་ཡར་ར་ལུང་ལུ་སྦེ་མེན་རི་མགུ་འདི་ཏེ་མཇུག་འདི་ཏེ་མར་བྱི་ལི་སྒང་གི་ད་ཨ་ནི་གི་ནང་ལུ་ཏེ་ད་ང་བཅས་ར་གཙོ་བོ་འདི་ཏེ་དཔལ་ལྡན་འབྲུག་པའི་ཆོས་སྲིད་གཉིས་ཀྱི་ལྟེ་བ། དེ་ལས་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པཱ་ཎི་རང་བྱུང་ཁརྶ་པཱ་ཎི་བཞུགས་ས་གི་ཏེ་རི་བོ་པོ་ཏ་ལའི་ཞིང་ཁམས་གྲུ་འཛིན་གཉིས་པ་ཟེར་སླབ་དགོ་མི་འདི་ཨ་ནི་ཨིན་མས། ཕ་གི་འདི་ཏེ་ད་སྤྱན་རས་གཟིགས་བཞུགས་པའི་གི་ཞིང་ཁམས་འདི་ལུ་ཏེ་རི་བོ་གྲུ་འཛིན་ཟེར་སླབ་ཨིན། ད་ཨ་ནི་སྤྱན་རས་གཟིགས་བཞུགས་པའི་གི་ཞིང་ཁམས་དང་པོ་རི་བོ་གྲུ་འཛིན་དང་པོ་འདི་ཏེ་ད་ང་བཅས་ར་རྒྱ་གར་ལྷོ་ཕྱོགས་ལུ་ཡོད་པའི་གྲུ་འཛིན་གཉིས་པ་ཟེར་སླབ་དགོ་མི་འདི་ད་ཨ་ནི་ཨིན་མས། ད་ཨ་ནི་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པཱ་ཎི་བཞུགས་པའི་གི་ཞིང་ཁམས་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པ་ ཆ་མཉམ་ར་བཞུགས་སའི་གི་གནས་གཞི། ཏེ་ང་བཅས་ར་གི་ཆོས་སྲིད་གཉིས་ཀྱི་ལྟེ་བ་གི་རྫོང་འཕགས་པའི་དགེ་འདུན། ཏེ་ད་འདུས་པའི་གི་སྡེ་དེ་དག་ཐམས་ཅད་བཞུགས་ས་གི་ཏེ་ཀུན་དགའ་ར་བ། ལུགས་གཉིས་འཁོར་ལོ་བསྒྱུར་བའི་གི་རྒྱལ་ས། དཔལ་འཁོར་ལོ་སྡོམ་པའི་གི་བདེ་ཆུང་། དཔལ་ད་བདེ་མཆོག་འཁོར་ལོ་སྡོམ་པའི་གི་ཕོ་བྲང་། ཏེ་ད་འོག་མིན་གྱི་སྟུག་པོ་བཀོད་པའི་གི་ཞིང་དང་ཁྱད་པར་མེདཔ་ཅིག་ད་ཨ་ནཱ་ལུ་བཞེངས་ནི་ཨིན་ཟེར། ད་ཨ་ནཱ་ད་ཐུགས་ཐག་བཅད་གནང་གནངམ་ཨིན་པས། ད་ཨ་ནི་ཐུགས་ཐག་བཅད་གནང་སྦེ་སྦེ་དེ་ལས་ད་དེ་ནང་ལུ་ད་རྫོང་བཞེངསམ་ད་ལུ་ད་བཟོ་བོ་ཅིག་ད་ང་བཅས་ར་ཁྱིམ་འབག་སྒོ་ཅིག་རྐྱབ་ནི་མེན་པས་སྨོ། ད་ཨ་ནི་རྫོང་སྦོམ་ཆུང་བཞེངས་དགོཔ་ད་ལུ་བཟོ་བོ་ཅིག་ག་དྲག་ག་ཟེརཝ་ད་ལུ་ཏེ་ཡར་སྤུ་ན་ཁ་ཡར་བ་གླིང་ལས་ཡོད་མི་གི་བཟོ་བོ་ཅིག་ད་ཁོ་རའི་མིང་ངོ་མ་འདི་མིན་ནུག། བཟོ་བོ་བ་གླིང་ཟེར་ར་སླབ་མས། ཁོ་རའི་མིང་ངོ་མ་ཅིག་འདི་ཡོད་དོ་འོང་མས་ཏེ། རྣམ་ཐར་ཚུ་ནང་མ་ཚུདཔ་མས། ཏེ་བ་གླིང་ཟེར་མི་འདི་ཁོ་གི་ཡུལ་གྱི་མིང་མས་པ་ཏེ་སྨོ་ཤིག། ཏེ་ཡར་བ་གླིང་ལས་ཏེ་ད་བཟོ་བོ་ཨ་ནི་ལགཔ་ཙ་ཡོད་ཟེར་གོ་སྟེ་ད་ཨ་ནི་བཟོ་བོ་འདི་འབོ་བར་བཏང་། ད་ཨ་ནི་བཟོ་བོ་འདི་འབོ་བར་བཏངམ་ད་ལུ་བཟོ་བོ་བ་གླིང་པ་གིས་ཏེ་མར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་ཞབས་སར་བཅརཝ་ད་ལུ་ཕྱག་རྗེས་འདི་དེ་ལས་ཏེ་ཨོམ་ཟོ་གང་དང་བྱི་བང་ཆུ་གང་ཨིན་མས་ཟེར་མས། ད་ཨ་ནི་ང་བལྟ་བ་ཅིན་བྱི་ཚོགས་པའི་གི་ནམ་དུས་ཏེ་གནམ་བྱཱར་ཕོགཔ་མས་ཏེ་ཨིན་མས། ད་ཨ་ནེམ་ཅིག་ཁར་ཨིན་དོ་མས་ཏེ་སྨོ་ཤིག། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གནམ་མེད་ས་མེད་ཀྱི་ཕྱག་རྗེས་འདི་ལུ་ཐུགས་མཉེས། པའོ་ཁྱོད་ཀྱི་ཏེ་ཕྱག་རྗེས་འདི་གིས་ཏེ་ད་རེས་རྟེན་འབྲེལ་བཟང་ཡི་ཟེར། ཏེ་ད་ཨོམ་ཞོ་གང་ཟོ་གང་ཕུལ་མི་འདི་གིས་བསྟན་པ་འདི་ཨོམ་གྱི་ཞོ་བཟུམ་སྦེ་ཆགས་ནི་ཨིན་མས་ཟེར། བྱི་བང་ཆུ་གང་ཕུལ་མི་འདི་གིས་དགེ་འདུན་འདུས་པའི་གི་སྡེ་འདི་ཚུ་བྱི་བཟུམ་སྦེ་གོང་དུ་འཕེལ་ནི་ཨིན་མས་ཟེར། རྟེན་འབྲེལ་བཟང་ཡི་ཟེར་གསུངས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་ཐུགས་མཉེས། ཏེ་ང་བཅས་ར་འགོ་དང་པ་གི་རྟེན་འབྲེལ་འདི་ལུ་ཁག་ཆེ་བ་ཏེ། དེའི་ནང་དེ་ཉིད་ལས་ང་བཅས་ར་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ཚུ་འབྲུག་རྟེན་འབྲེལ་ལུ་མངའ་བརྙེས་པ་ཟེར་སྨོ། ད་ཨ་ནི་སྦེ་ཨིན། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཨ་ནི་ལས་སྦེ་ཏེ་ད་བཟོ་བོ་འདི་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གི་སྐུ་མདུན་ལུ་ཏེ་ཉལ་བཅུག། གཉིད་ལམ་སྒུག་བཅུག། ཏེ་ད་གཙོ་བོ་འདི་དཔལ་འབྲུག་པ་རིན་པོ་ཆེ་གིས་ཏེ་ཏིང་ངེ་འཛིན་གྱིས་བྱིན་གྱིས་བརླབས་མས་ཏེ་སྨོ་ཤིག་ལགས། ད་ད་རེས་བཟུམ་སྦེ་ཏེ་ང་བཅས་ར་ཨར་ཀི་ཊེཀ་ལོ་ཨ་ནི་བཟུམ་ཟེར་ག་ནི་ཡང་མིན་འདུག། ཏེ་ག་ཡ་ར་དང་ཕུ་ཏེ་བཟོ་བོ་གཅིག་གིས་འབད་དགོཔ་ད་ལུ་ཏེ་ད་བཟོ་བོ་བ་ལི་པའི་ཏེ་ཧེ་མ་དེ་བཟུམ་བཞེངས་བཞེངསམ་ག་ཏེ་མི་འོང་། ཏེ་དེ་སྒང་ང་བཅས་ཀྱི་འབྲུག་རྒྱལ་ཁབ་ནང་རྫོང་གནམ་མེད་ས་མེད་སྦོམ་ཡོད་པའི་ལོ་རྒྱུས་མིན་འདུག། རྫོང་སྦོམ་ཤོས་ར་ནཱ་ཐིམ་ཕུག་ལུ་རྡོ་སྔོན་རྫོང་། ཕར་ལྕང་དཔལ་རི་གི་རྫོང་། དེ་ལས་ཡར་བཅད་ཁ་གི་རྫོང་ཨ་ནི་འདི་ཚུ་ཨིན་མས། ཏེ་འདི་ཚུ་ཡང་ཏེ་ད་ཨ་ནི་གྱང་གི་སྦེ་ཏེ་གནམ་མེད་ས་མེད་སྦེ་བཟོ་བཀོད་གནམ་མེད་ས་མེད་ཀྱི་སྦོམ་ཡོད་པའི་ལོ་རྒྱུས་ཅིག་མིན་འདུག་པ་ཏེ། ད་ཨ་ནི་འབདཝ་ད་ལུ་ཏེ་རྫོང་འདི་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་བཞེངས་ནི་སྦེ་འབདཝ་ད་ལུ་ད་ཨ་ནི་ཏེ་ད་བཟོ་བོ་བ་ལེབ་འདི་ཏེ་ད་སྐུ་མདུན་ལུ་ཉལ་བཅུགཔ་ད་ལུ་ནུབ་དང་པ་གི་འདི་ཁོ་གཉིད་ལམ་ག་ནི་ཡང་མ་མཐོང་མས། ནུབ་གཉིས་པ་གི་ནང་གཉིད་ལམ་སྒུགཔ་ད་ལུ་ཏེ་ད་བཟོ་བོ་བ་ལེབ་འདི་ཏེ་ནུབ་གཉིས་པ་འབདཝ་ད་ཡར་བོད་ར་ལུང་གི་གདན་ས་ནང་ལུ་ལྷོད། དེ་ནང་གི་གཙུག་ལག་ཁང་གི་བཀོད་པ་འདི་ཚུ་ཆ་མཉམ་ད་ང་བཅས་ར་འབད་བ་ཅིན་པར་བཏབ་དོ་བཟུམ་སྦེ་ཏེ་ད་ཁོ་གི་སེམས་ཁ་ལུ་ཚུད། ཏེ་ནུབ་གསུམ་ཉལ་ཡི་གི་ནུབ་ཚང་མ་གི་ཚེ་འབད་དགོ་ལ་ཁོ་ཟངས་མདོག་དཔལ་རི་ར་ལྷོད་སོ་ནུག་པ་ཏེ། ཟངས་མདོག་དཔལ་རི་ལུ་ལྷོད། ཟངས་མདོག་དཔལ་རི་དཔལ་རི་པདྨ་འོད་ཀྱི་ཕོ་བྲང་ཨོ་རྒྱན་གུ་རུ་རིན་པོ་ཆེ་གི་བཞུགས་པའི་གི་གནས་འདི་ཚུ་ཏེ་ད་ཕོ་བྲང་བཀྲ་ཤིས་སྒོ་མང་འདི་ཚུ་བཀོད་པ་འདི་ཚུ་ཆ་མཉམ་ར་ཁོ་གི་བློ་ལུ་ཚུད་སྦེ་སྦེ་ཏེ་ཞག་གསུམ་གྱི་རྒྱབ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཝའི་བ་ལེབ་པ་ད་ཁྱོད་རྨི་ལམ་ག་དེ་སྦེ་ར་མཐོང་ཅི་བོ་ཚར་ཅིག་སླབ་ཤིག་ཟེར། ཏེ་གསུངམ་ད་ལུ་ཏེ་ཁོ་གིས་ཏེ་ནུབ་དང་པ་གི་ནང་ལུ་ང་གིས་ག་ནི་ཡང་མ་མཐོང་ལགས་ཟེར། ཏེ་ནུབ་གཉིས་པའི་ནང་ལུ་ཏེ་ང་ར་ལུང་ལུ་ལྷོད་ཅི་ཟེར། ར་ལུང་གི་བཀོད་པ་འདི་ཨ་ནི་སྦེ་འདུག་ཨ་ནི་སྦེ་འདུག་ཟེར། ནུབ་གསུམ་པ་སོངམ་ད་ལུ་ཟངས་མདོག་དཔལ་རི་ཨིན་ཟེར། ཨ་ནཱ་ལུ་ཏེ་ཕོ་བྲང་ཨོ་རྒྱན་གུ་རུ་རིན་པོ་ཆེ་གི་ཕོ་བྲང་ཏེ་བཀྲ་ཤིས་སྒོ་མང་ཨིན་ཟེར་ཨ་ནི་སྦེ་འདུག་ཟེརཝ་ད་ལུ་ཏེ་ད་ཨིན་ཨིན། ལེགས་ཤོམ་བཏང་ནུག། ཏེ་ཨིན་རུང་ཏེ་ད་ད་རེས་ང་ནཱ་གི་འདི་ཏེ་ར་ལུང་གི་གདན་ས་གི་ཚབ་བཟུམ་ཅིག་ཨིན། ད་ཨ་ནི་སྦེ་འབདཝ་ད་ལུ་ད་ཡར་བཀོད་པ་འདི་ཏེ་ད་བོད་ར་ལུང་གི་གཙུག་ལག་ཁང་བཟུམ་སྦེ་དགོ་ནི་ཨིན་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་སྦུག་ལུ་དབུ་རྩེ་དེ་ལས་དགེ་འདུན་གྱི་དབུ་རྩེ་གི་ཟུར་ཁ་ལུ་དགེ་འདུན་པའི་གི་ད་འདུ་ཁང་ཟུར་བཞི། དེ་ལས་ཕྱོགས་སྐོར་ར་རྐྱབ་སྟེ་གི་སྦེ་ཏེ་ང་བཅས་ར་དགེ་སློང་ཏེ་ད་དགེ་འདུན་པ་འདི་ཚུ་བཞུགས་སའི་གི་ད་སྒོ་ཁང་དང་བཅས་པ་སྦེ་ད་གཙོ་བོ་ཕྱི་ནང་རུམ་པ་གསུམ་སྦེ་ཡོད་པས་ཟེར་མས། ད་ཨ་ནི་སྦེ་འབད་སྦེ་ད་སྤྱི་ལོ་འབད་བ་ཅིན་1637། གནམ་ལོ་འབད་བ་ཅིན་མེ་གླང་། ཏེ་ད་ང་བཅས་ཀྱི་ཟླཝ་འབད་བ་ཅིན་རང་ཟླ་བརྒྱད་པའི་གི་ཚེས་8། ད་ཨ་ནེམ་ཅིག་ཁར་ཏེ་ད་མ་སྤུ་ན་ཁ་རྫོང་གི་ད་ང་བཅས་ར་དེ་གི་ཧེ་མ་ལས་ལེ་ཤ་མཛད་མཛདཔ་འོང་མས་ཏེ་མ། ཏེ་ད་ས་བརྟག་པ་ལོ་བླ་དབང་ལོ་སྦྱང་དབང་ལོ་ཟེར་དེ་ཚུ་ལེ་ཤ་མཛདཔ་འོང་པ་ཏེ་ས། ད་ཨ་ནི་འདི་ཚུ་སྦྱང་ཚར་སྦེ་སྦེ་ཏེ་ཆ་མཉམ་རྟེན་འབྲེལ་ངོ་མ་འདི་ཏེ་རྫོང་གི་འཇམ་རྡོ་ངོ་མ་འདི་ནམ་བཙུགས་ནུག་ཟེར་བ་ཅིན་ཏེ་རང་ཟླ་འབད་བ་ཅིན་རང་ཟླ་བརྒྱད་པའི་གི་ཚེས་8ཨིན་པས། སྤྱི་ལོ་འབད་བ་ཅིན་1637། གནམ་ལོ་འབད་བ་ཅིན་མེ་གླང་ནང་ལུ་བཙུགས་བཙུགསཔ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་བཙུགས་སྦེ་སྦེ་ད་ཨ་ནི་སྦེ་དེ་ལས་ང་བཅས་ར་སྤུ་ན་ཁ་རྫོང་གི་ཨ་ནི་ཐིག་འདི་ཚུ་ད་ཐིག་རྩ་བཏབ་དགོ་པ་ཏེ། ཐིག་རྩ་བཏབ་འབདཝ་ད་ལུ་ཏེ་ད་མར་དགེ་འདུན་བཞུགས་སའི་གི་ཏེ་འདུ་ཁང་འདི་ཏེ་དགེ་འདུན་འདུ་བའི་ཁང་པ་ཨིན་པས་ན་འདུ་ཁང་ཟེར་སླབ་མས་སྨོ། ད་ཨ་ནི་ཏེ་འདུ་ཁང་འདི་ཏེ་ཐིག་རྐྱབ་ད་ལུ་གནམ་མེད་ས་མེད་ཐིག་སྦོམ་སྦེ་རྐྱབ། ཏེ་དགེ་སློང་ཡུདཔ་ཅིག་600དེ་ཅིག་ཤོང་མི་གི་ཐིག་སྦེ་རྐྱབ་ད་ལུ་ཏེ་སྤྲུལ་པའི་བཟོ་ད་བཟོ་བ་ལེབ་དང་ཁོ་གི་ལཱ་འབད་མི་ཏེ་བཟོ་འདི་ཚུ་ཏེ་དེ་ཁར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་སྟེ་དགེ་སློང་བརྒྱ་ཁ་སྐོར་ཅིག་གིས་མི་དོ་མས། ཏེ་རྒྱུ་ནོར་ནང་ཨ་ནེམ་ཅིག་གིས་མིན་ནུག། ཏེ་སོ་སོ་ག་ཅི་འབད་ན་ཏེ་དྲག་ར་དྲག་པས་ལགས་ཟེར་ཞུ་ཞུཝ་མས། ད་ཁོང་ལཱ་འབད་མི་ཏེ་ལཱ་ཁག་འདུག་པ་ཏེ་ཨིན་མས། སྦོམ་ར་སྦོམ་པ་ཅིན། དེ་ལས་ཨ་ནི་གུ་དཔལ་འབྲུག་པ་རིན་པོ་ཆེ་གིས་གསུངས་མི་ཟེར་མས། ལྟག་མ་དེ་ཆུང་ཀུ་སྦེ་སྡོད་འོང་ཟེར། དེ་ཅིག་ཨིན་ཅི་མིན་ཅི་དགོ་ཟེར། ད་ཨ་ནི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་མ་འོངས་མངོན་གཟིགས་ཀྱིས་ཏེ་མ་འོངས་པ་ན་ཁོ་རའི་གི་དགེ་འདུན་གྱི་སྡེ་འདི་ཏེ་སྦོམ་སྦེ་འགྱོ་ནི་གི་ཏེ་ལུང་བསྟན་དེ་ག་ལས་ཡོད་ནི་འདི་གིས་ཏེ་ད་ཐིག་ཚད་ཁོ་ར་གིས་བཏབ་མི་ཡོདཔ་ཅིག་ཀུན་རིག་ག་ཅི་ལོ་གདུགས་ཁ་འདི་ཏེ་དང་པ་བཞེངས་མི་འོང་ལ་ར་ཏེ་དགེ་སློང་600དེ་ཅིག་ཤོང་ཟེར་མས་པ། ཏེ་ལོག་དཔལ་ལྡན་འབྲུག་པ་རིན་པོ་ཆེ་ཁོ་ར་བཞུགས་པའི་གི་སྐུ་དུས་ལུ་འདི་ཏེ་དགེ་སློང་600ཚུན་ཚོད་མ་ལྷོད་པས་ལགས། དགེ་སློང་300ལྷགཔ་ཅིག་ཨིན་མི་ལོ་རྒྱུས་མས། 360དེ་ཅིག། ཏེ་ལོག་ཤུལ་ཤུལ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལས་ང་བཅས་ར་ཏེ་བཙུན་ཁྲལ་ཟེར་འདུག། ཏེ་ང་བཅས་ར་དགེ་སློང་གཞོན་པའི་གི་ཟླཝ་ཟེར་མི་འདི་ཚུ་ད་ཨ་ནི་གུ་ཨིན་མས་པ། ཏེ་དགེ་སློང་ནང་འཛུལ་མི་འདི་ཡབ་ཨ་པ་ཕོ་ཁྲལ་ཕོག་སྟེ་གིས་ཡུམ་ཨ་མ་མོ་ཁྲལ་ཕོག་སྟེ་གིས་ང་བཙུན་ཁྲལ་བཞེས་པ་དེ་ལས་ཨིན་ཟེར་མི་འདི་ཚུ་ད་ཨ་ནི་བཙུན་ཁྲལ་བཀལ། དེ་ལས་ཏེ་དགེ་སློང་ནང་ལུ་བཙུགསཔ་ད་ལུ་ཏེ་དགེ་སློང་ཏེ་དགེ་འདུན་ཏེ་ཡོདཔ་ཅིག་ཏེ་ག་ཅི་ལོ་800དེ་ཅིག་ཏེ་ཨ་ནི་སྦེ་ཏེ་ལྷག་སོང་མི་ལོ་རྒྱུས་མས། ད་ཨ་ནི་ལས་ཕར་འདུ་ཁང་ནང་མ་ཤོངམ་དེ་ལས་ཚུར་ཀུན་དགའ་ར་བ་ཟེར་སོ་སོ་སྦེ་རྐྱབ། ཏེ་ད་ཀུན་དགའ་ར་བ་འདི་ལྟ་བུ་ན་བུ་ཏེ་ང་བཅས་ར་དགེ་སློང་འདི་ཚུ་གིས་ཏེ་དྲོ་པ་གི་ཁ་སྔ་ཐུན་དགོང་གསུམ་གནང་ས། གསོལ་ཚོགས་བཞེས་ས། གནས་གཟིམ་ས། ཏེ་འདུ་ཁང་འདི་ཏེ་དེ་ནང་ལུ་མགོན་ཁང་དང་དེ་ལས་ཨ་ནི་འདི་ཚུ་ཏེ་རྟེན་རྩ་ཆེ་དྲགས་ཏེ་ད་བྱིན་རླབས་ཆེ་དྲགས་ཡོད་ནི་འདི་གིས་ཏེ་རྩབ་རྩོབ་མ་ཤོར་ནི་གི་དོན་དག་ལུ་ཏེ་ང་བཅས་ར་བུམ་གདན་ཁག་ཆེ་དྲགས་ཏེ་ལྷག་པར་དུ་གི་ད་བྱ་སྤྱོད་ཀྱི་བུམ་གདན་ཨིན་རུང་སྤྱོད་བརྒྱུད་ཀྱི་བུམ་གདན་ཨིན་རུང་ཏེ་ང་བཅས་ར་འདུ་ཁང་ནང་ར་བཟུང་དགོ་པ་ཏེ་སྨོ་ཤིག། ད་ཨ་ནི་ལས་སྦེ་ཏེ་ཀུན་རིག་དང་འདུ་ཁང་ཟེར་གཉིས་སྦེ་ལོག་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལས་སྦེ་ཏེ་ཕྱེ་ཕྱེཝ་ཨིན་མི་གི་ལོ་རྒྱུས་མས་ལགས། ཏེ་ཧེ་མ་འདི་ཏེ་ཀུན་དགའ་ར་བ་ཟེར་སོ་སོ་སྦེ་མེད་པར་ཆ་མཉམ་འདུ་ཁང་ནང་ར་ཨིན་དོ་འོང་ནི་མས། ད་ཨ་ནི་སྦེ་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་འདི་ད་ང་བཅས་ར་ཏེ་ད་ཆ་མཉམ་ར་གྲྭ་ས་ནང་མ་བཞུགས་པར་སྦོམ་ཏེ་ཨིན་མས། བཤད་གྲྭ་སྒྲུབ་གྲྭ་ཁག་ལས་ཕར་བྱོན་སོང་སྟེ་གིས་ད་སྤུངས་ཐིམ་གྲྭ་ཚང་ལྟེ་བ་གི་ཁོ་ར་གིས་ར་ཏེ་ཕར་བཞུགས་ཏེ་ཡོད་ས་ཅིག་རུང་ཧ་ལམ་ཏེ་ཆ་མཉམ་ཕར་བཞུགས་པ་ཅིན་འདི་ཏེ་ད་ཤོང་མི་གི་གནམ་མེད་མེད་ཏེ་ཨིན་མས། ཏེ་ཞལ་གྲངས་2000 3000 སྦེ་ཐོན་ནི་གི་ཉེན་ཁ་འདུག་ཟེར་ཞུ་ནི། ད་ཨ་ནི་སྦེ་ཨིན་མས་ལགས། ད་ཨ་ནི་ག་ལས་ར་ཏེ་ད་སྤུ་ན་ཁ་གི་རྫོང་དང་པ་བཞེངས་མི་ར་ཏེ་དགེ་འདུན་པ་ཡོདཔ་ཅིག་ཏེ་600དེ་ཅིག་ཤོང་ནི་གི་རྩིས་རྐྱབ་སྟེ་གིས་བཞེངས། ད་ཨ་ནི་གི་རྫོང་འདི་བཞེངས་མི་གི་སྐབས་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་རོགས་ཧེ་མ་ཡང་ང་བཅས་ཀྱི་ཏེ་བོད་ལུ་རྒྱལ་པོ་ཁྲི་སྲོང་ལྡེ་བཙན་གྱིས་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་བཞེངས་མི་འདི་ཚུ་ཏེ་ལོག་ཨོ་རྒྱན་གུ་རུ་རིན་པོ་ཆེ་བྱོན་འབད་ཞིནམ་ལས་ཉི་མ་མི་གིས་བརྩིགས། ཕྱི་རུ་ཏེ་ལྷ་འདྲེ་གིས་བརྩིགས་པས་ཟེར་མས་པ་སྨོ། ཧེ་མ་ཨོ་རྒྱན་གུ་རུ་རིན་པོ་ཆེ་མ་བྱོན་མི་སྒང་ཏེ་ཉི་མ་བརྩིགས་པ་ནུབ་མོ་བཤིག། དགེ་བའི་ལས་བརྩམས་མཐར་མ་ཕྱིན་ཟེར། ཧེ་མ་ཉི་མ་མི་གིས་ཡར་བརྩིགས་བཞག་མི་འདི་ཕྱི་རུ་ལྷ་འདྲེ་འདི་ཚུ་གིས་མར་བརྡལ་བཀོ། ཏེ་སྡོད་མ་བཏུབ་པར་ཏེ་ལོག་ཤུལ་ཤུལ་དེ་ལས་ཏེ་མཁན་ཆེན་ཞི་བ་འཚོ་གིས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཞུ་བ་བཞིན་དྲག་ཟེར། དེ་ལས་ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱིས་ཨོ་རྒྱན་གུ་རུ་རིན་པོ་ཆེ་བལ་ཡུལ་ལས་སྦེ་ཡར་གདན་འདྲེན་ཞུ། ཏེ་ཡར་གྱི་ལྷ་སྲིན་འདི་ཚུ་དམ་ལུ་བཏགས་སྦེ་ཏེ་ཡར་བསམ་ཡས་མི་འགྱུར་གཙུག་ལག་ཁང་འདི་བརྩིགས་པའི་སྒང་ལས་ད་ཨ་ནི་གུ་ལས་ཏེ་ཉི་མ་མི་གིས་བརྩིགས་མི་ལས་ཏེ་ཕྱི་རུ་ལྷ་འདྲེ་གིས་བརྩིགས་མི་འདི་ཚུ་བརྩིགས་པའི་ལས་འགྱོ་ཡང་འགྱོ་སྟེ་གིས་ཨ་ནི་སྦེ་ཡོད་ཟེར་མས་པ། ད་ཨ་ནི་བཟུམ་སྦེ་ར་ང་བཅས་ཀྱི་ཏེ་ད་སྤུ་ན་ཁ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ད་ཨ་ནི་སྦེ་ར་འགྱོ་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་མཐུ་སྟོབས་རྡོ་རྗེ་འཛིན་པ་ཏེ་འཕགས་པ་སྤྱན་རས་གཟིགས་སྐུ་དངོས་ཨིན་མས། ཨོ་རྒྱན་གུ་རུ་རིན་པོ་ཆེ་དང་དབྱེ་བ་མེད་པ་ཨིན་མས། ཨ་ནི་འབད་ནི་འདི་གིས་ལྷ་འདྲེ་མི་གསུམ་ག་ར་དབང་དུ་བསྡུ་སྟེ་གིས་སྦེ་ཏེ་དེ་ནང་ལུ་ད་ང་བཅས་ར་ལཱ་འབད་མི་གི་འོག་ལགཔ་འདི་ཚུ་གི་དབང་དུ་འབད་ས་ཅིག་རུང་ཁྲལ་བཀལ་ཏེ་གིས་སྦེ་མེན་པར་ཞིནམ་ལས་ཆ་མཉམ་དང་བླངས་ཀྱིས་སྦེ་ང་གིས་ཨ་ནི་སྦེ་ཕྱག་ཞུ་ནི་ཨ་ནི་སྦེ་འབད་ནི་ཟེར་ཐོན་ཏེ་གིས་སྦེ་ཏེ་ཨ་ནཱ་ལུ་ཏེ་ད་གཙོ་བོ་འདི་ཏེ་ད་བཟོ་བོ་འདི་ཏེ་ད་ཁོ་ར་བཟོ་བོ་བ་ལིབ་སྦེ་ཏེ་བཟོ་བོ་བ་ལིབ་ཀྱི་ཆ་རོགས་འདི་ཚུ་ཡང་ཏེ་ཁོ་ར་གི་ཏེ་ད་ལག་ཤེས་ཡོད་མི་འདི་ཚུ་གིས་བཟོ་བོ་སྦེ་ཁས་བླངས་སྦེ་ཐོན་སྦེ་ད་ཨ་ནི་སྦེ་ཏེ་ད་འབདཝ་ཨིན་པས། ད་ཨ་ནི་གི་སྐབས་ལུ་ཏེ་ལཱ་གི་འགོ་འདྲེན་འཐབ་མི་ཏེ་ད་ལཱ་དཔོན་བཟུམ་ཅིག་སྦེ་པད་དཀར་རབ་རྒྱས་ཟེར་མི་འདི་ལུ་བཀའ་གནང་། ད་ཨ་ནི་ཏེ་ད་སྤུ་ན་ཁ་གི་རྫོང་འདི་བཞེངས་མི་གི་སྐབས་ལུ་ཏེ་ད་སྔོན་མའི་གི་གནས་བདག་གཞི་བདག་འདི་ཚུ་གིས་དེ་ལས་ཏེ་ལཱ་འབད་མི་གི་ཆ་རོགས་འབད་བའི་གི་ཁར་ལུ་ད་རུང་ཁོང་གིས་ཏེ་སྦྱིན་བདག་སྦེ་ཏེ་ད་ཆུ་འཛོམས་ཀྱི་གཞི་བདག་མཚོ་སྨན་གྱིས་ཏེ་ད་དཔལ་འབྲུག་པ་རིན་པོ་ཆེ་གི་མནལ་ལམ་ནང་ལུ་དེ་ལས་ཏེ་བྱེ་མའི་གི་གསེབ་ལུ་ཤིང་གི་གཏེར་ཡོད་ཟེར། ད་ཨ་ནི་བཞེས་པ་ཅིན་ཟེར་མོ་གིས་ཕུལ་གེ་ཟེར། ད་ཨ་ནི་སྦེ་འབད་སྦེ་ཏེ་ལོག་དྲོ་པ་མར་ཆུ་ཡི་མཐའ་མ་ལུ་ཏེ་ད་བྱེམ་ནང་ལུ་ཤིང་མིན་འདུག་ག་བལྟ་སོང་ཟེར་བལྟ་བར་བཏངམ་ད་ལུ་ཙན་དན་གྱི་ཤིང་ནགས་ཏེ་སྐམ་སྐམ་མ་རུངམ་རྩ་སྦེ་ཐོན། ཏེ་གདུགས་དཀར་གྱི་ཀཝ་འདི་ཚུ་ཆ་མཉམ་ར་ད་ཨ་ནི་སྦེ་ལང་ལང་ཅི་ཟེར་མས་པ་སྨོ། ད་ཨ་ནི་མར་ག་ཅི་ལོ་ཆུ་འཛོམས་ཀྱི་གཞི་བདག་མཚོ་སྨན་འདི་གིས་ཕུལ་ཕུལཝ་ཨིན་ཟེར། དེ་བཟུམ་སྦེ་ཡར་ཆུ་བོ་གི་ཏེ་གཞི་བདག་ཁ་ཆེབ་ཟེར་སླབ་མས། ཏེ་ཁ་ཆེབ་ཟེར་མི་འདི་ལོ་རྒྱུས་ཅིག་ལས་འབད་བ་ཅིན་ད་ཨ་ནི་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་ད་ང་བཅས་ར་ཡི་གུ་ནང་བྲིཝ་ད་ལུ་ཏེ་ད་ཁས་ལེན་ཆེ་ཆེ་བའི་གི་ལོ་རྒྱུས་ཅིག་ག་ནི་ཡང་མིན་ནུག་ལགས། ཏེ་ཨིན་རུང་ཡང་ཏེ་མི་གི་སླབ་ཐངས་ལས་འབད་བ་ཅིན་ཏེ་ཁ་ཆེ་བ་གིས་ཏེ་ཤིང་འདི་ཡར་ལས་མར་ཁོ་གིས་ཏེ་ད་རྫོང་གི་ཤིང་ཆ་འདི་མ་བཏུབ་བཏུབ་སྦེ་ཁོ་གིས་དེམ་འབད་འོང་ཟེར་ཕུལ་ཞིནམ་ཏེ་ཁོ་གིས་ཡར་ལས་འདི་ཤིང་ཆ་བཏང་ཡི་ཟེར་མས་པ། ཏེ་ལོག་མར་ག་ཏེ་ཟེར་ན་མ་ཤེས་ཅིག་ཡང་ན་གི་ད་ཨ་ནི་མཚོ་ ཆུ་རྫོང་གི་གཞི་བདག་མཚོ་སྨནམ་འདི་ར་འོང་ནི་མས། ད་ཨ་ནི་གིས་ཤིང་ད་ཡང་མར་བཏང་མ་བཏུབ་པར་ཆ་མཉམ་མོ་གིས་མར་མཚོ་ནང་ལུ་བསྟིམ་བཞག་སྟེ་གི་སྦེ་དེ་ལས་